དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ་རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པ་རྗེ་བཙུན་དཔལ་མགོན་བླ་མ་དམ་པའི་ཞབས་ལ་སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་སྐྱབས་སུ་མཆིའོ། སྐྱེ་བ་ནས་ཚེ་རབས་ཐམས་ཅད་དུ་འབྲལ་བ་མེད་པར་རྗེས་སུ་བཟུང་དུ་གསོལ། ཡ་ད་ཁ་ཙ་གི་འཕྲོ་མཐུད་དེ་ར་ནཱ་ལས་མར་ཞུ་གེ། དེ་ལས་ད་རྩ་བའི་གི་ཚིག་ནང་ལུ་ག་དེ་སྦེ་འདུག་ཟེར་བ་ཅིན། དཔེར་ན་དམྱལ་བའི་སྲུང་མ་དང་། རལ་གྲི་ལོ་མའི་ནགས་ཚལ་ལྟར། རང་གི་ལས་ཀྱིས་འདི་བསྐྱེད་ན། གང་ཞིག་ལ་ནི་ཁྲོ་བར་བྱ། ཟེར་གསུངས་མས། ད་ང་བཅས་ར་ཁྲོ་བའི་གི་ཡུལ་དེ་ག་ལུ་ཁྲོ་ནི་སྨོ་ཟེར་ཏེ་དེ་ཅིག་དཔེ་འབད་བ་ཅིན་ཟེར་མས། དམྱལ་བའི་གི་སྲུང་མ་ཟེར་བ་ཅིན་དམྱལ་བ་ནང་ལུ་སྲུང་མ་ར་ཤ་གླང་མགོ་དང་སྟག་གི་མགོ་ཅན་དང་གཟིག་གི་མགོ་ཅན་ལ་སོགས་པ་ཐམས་ཅད་དམྱལ་བའི་སྲུང་མ་ལེ་ཤ་ཅིག་ཡོད། འདི་ཚུ་དང་ཟེར་མས། ཏེ་རལ་གྲི་ལོ་མའི་ནགས་ཚལ་ཟེར་བ་ཅིན་ད་སྤྱིར་བཏང་གི་ད་ཉེ་འཁོར་ལྷག་པ་16་ལ་སོགས་པ་འདི་ནང་ལུ་གསུངས་མི་གི་རལ་གྲི་ལོ་མའི་ནགས་ཚལ་ལོ། ཏེ་ཤལ་མ་རིའི་སྡོང་པོ་ལོ། མེ་མ་མུར་གྱི་འོབས་ལོ། ཟེར་ཨ་ནི་བཟུམ་སྦེ་སྤུ་གྲི་གཏམས་པའི་ཐང་ལོ་ཟེར་ཏེ་ཨ་ནི་སྦེ་བཤད་ནི་ཡོད་པས། ཏེ་ཨ་ནི་འབདཝ་ད་དཔེར་ན་རལ་གྲི་ལོ་མའི་ནགས་ཚལ་ཟེར་མི་འདི་ང་བཅས་ར་དམྱལ་བ་ཚ་དམྱལ་ནང་ལས་སྦེ་སེམས་ཅན་ལས་ཟད་དེ་སྦེ་དེ་ནང་ལས་ཚེ་འཕོས་ཏེ་འགྱོ་བའི་སྒང་ལས། ཏེ་འགྱོ་འགྱོ་འབདཝ་ད་ཏེ་ཐག་རིང་ས་ལས་བལྟ་བའི་སྒང་ལས་ཏེ་ནགས་ཚལ་གནམ་མེད་ས་མེད་དགའ་ཏོག་ཏོ་ཅིག་སྦེ་མཐོང་པས་ཟེར་མས། ནགས་ཚལ་དགའ་ཏོག་ཏོ་ཅིག་མཐོང་སྟེ་སྦེ་ཡ་ད་ཕར་འགྱོ་དགོ་པས་མནོ་སྟེ་རང་གིས་ཏེ་མནོ་བསམ་བཏང་ཨ་ཕི་ནང་ལུ་འགྱོ་བའི་སྒང་ལས་རང་གི་ལས་ཀྱི་རླུང་འཕུ་བའི་སྒང་ལས་ལས་ཀྱི་རླུང་འདི་གིས་ནགས་ཚལ་འདི་གི་ཤིང་གི་འདབ་ལེབ་ཚུ་ག་ར་འགྲོ་འཛོམས་གྱི་ཅུ་ལྔས་ཁྱེར་ཁོ་ཡོད་ཟེར། ལྔས་ཁྱེར་ཁྱེར། ཨ་ནི་ཚུ་མར་བུད་དེ་སྦེ་རང་གི་ལུས་ཐམས་ཅད་ལུ་ལྕང་ཟེར་བརྡབ་དོ་བཟུམ་སྦེ་གྱི་ཅུ་ལྟེམ་སྟེ་རང་གི་ལུས་ལུ་ཟུག་སྟེ་ཏེ་མར་ཨ་ནི་སྦེ་སྦེ་སྡུག་བསྔལ་མྱོང་དགོ་ཟེར་མས། ད་ཨ་ནི་བཟུམ་སྦེ་གི་དེ་བཟུམ་སྦེ་ཏེ་སྤུ་གྲི་གཏམས་པའི་ཐང་དང་ཏེ་ཤལ་མ་རིའི་སྡོང་པོ་ལ་སོགས་པ་ཐམས་ཅད་ཏེ་ཨ་ནི་ཚུ་ཏེ་ཙིགཔ་ཟ་ག་དེ་སྦེ་ཙིགཔ་ཟ་ནི་ཟེར་གསུངས་མས། ཨ་ནི་ཚུ་ལུ་རང་གི་ལས་ཀྱིས་འདི་བསྐྱེད་ན་ཟེར་མས། རང་གི་ལས་ལས་བརྟེན་ཏེ་རལ་གྲི་ལོ་མའི་ནགས་ཚལ་སྐྱེ། རང་གི་ལས་ལས་བརྟེན་ཏེ་དམྱལ་བའི་གི་སྲུང་མ་དང་ཏེ་དེ་ཚུ་སྐྱེ་འོང་པས། ཏེ་དེ་རང་གིས་ག་ལུ་ཙིགཔ་ཟ་ནི། ཙིགཔ་ཟ་ནི་མིན་འདུག། རང་གི་ལས་ལས་བརྟེན་ཏེ་སྐྱེས་པ་ཡིན་ཟེར་གསུངས་མས། ཏེ་ལས་ལས་བརྟེན་ཏེ་སྐྱེ་བ་ཡིན་ན་གང་ཞིག་ལ་ནི་ཁྲོ་བར་བྱ་ཟེར། ཏེ་ག་ལུ་ཙིགཔ་ཟ་བ་དེ་རང་གི་ལས་བསགས་པའི་གི་རྣམ་སྨིན་དེ་རང་ལུ་འཁོར་ཏེ་འོང་མས། ག་ལུ་ཡང་ཙིགཔ་ཟ་ས་མེད་དོ་བཟུམ་སྦེ་ཚེ་ད་རེས་འབད་རུང་ཏེ་ང་བཅས་ར་གི་ཨ་ནི་བཟུམ་གྱི་གནོད་པ་འོང་མི་སྒང་ལས་ཏེ་རང་གིས་ག་ལུ་ཙིགཔ་ཟ་བ་དེ་རང་གི་ལས་ཀྱིས་སྦེ་འོང་སྟེ་དེ་བཟུམ་སྦེ་འོང་མས། དེ་བ་འདི་རྒྱུ་ཁོང་ཁྲོ་འདི་སྤང་བ་ཅིན་ཏེ་འབྲས་བུ་ཨ་ནི་བཟུམ་གྱི་སྡུག་བསྔལ་འདི་ཏེ་མྱོང་མི་དགོ་ནི་མས་ཟེར། དེའི་ཕྱིར་ན་ང་བཅས་ར་རྒྱུ་འདི་ཏེ་སྤང་དགོ་ཟེར་གསུངས་མས། ད་བདག་གི་ལས་ཀྱིས་བསྐུལ་བྱས་ནས། གཞན་ལ་གནོད་བྱེད་རྣམས་འབྱུང་སྟེ། དེ་ནི་སེམས་ཅན་དམྱལ་འདོད་ན། བདག་གིས་དེ་དག་མ་བརླག་གམ་ཟེར་གསུངས་མས། ད་རང་གི་ལས་ཀྱིས་སྦེ་གཞན་སྡུག་བསྔལ་གྱི་རྒྱུ་ལུ་སྦྱར་མས་ཟེར་མས། སྡུག་བསྔལ་གྱི་རྒྱུ་ལུ་ཏེ་རང་གིས་འབད་རོགས་ལུ་གནོད་པ་བསྐྱལ་མས་ཟེར་བའི་གི་དོན་དག་འདི་གསུངམ་ཨིན་པས། བདག་གི་ལས་ཀྱིས་བསྐུལ་བྱས་ནས་ཟེར་མི་འདི་ད་རུང་ར་རང་གི་ཚེ་སྔོན་གྱི་ལས་མི་དགེ་བ་སྲོག་བཅད་པ་ལ་སོགས་པ་བྱས་པ་ལས་བརྟེན་ཏེ་བསྐུལ་བར་བྱས་ཏེ་སྦེ་རང་གིས་ཏེ་ཕར་རོགས་ལུ་གནོད་པར་བྱས་ཏེ་སྦེ་ཡོད། རང་གི་ལས། ཨ་ནི་གི་ཚེ་སྔོན་མ་རང་གི་ལས་བསགས་པ་ལས་བརྟེན་ཏེ་ཨ་ནི་གི་བསྐུལ་མ་འབད་དེ་སྦེ་ཚེ་ད་རེས་རུང་རང་ལུ་གནོད་པ་དེ་བཟུམ་མའི་གི་གནོད་བྱེད་དེ་བཟུམ་སྦེ་རང་ལུ་གནོད་པ་བསྐྱལ་མི་འདི་ཐོན་ཐོནམ་ཨིན་ཟེར་སྦེ་བྱུང་བ་ཨིན་ཏེ་ཟེར། དེ་ནི་སེམས་ཅན་དམྱལ་འདོད་ན་ཟེར་མི་འདི་རང་དེ་ནི་ཨ་ནི་གནོད་པར་བྱེད་མི་དེ་གིས་གནོད་པར་བྱེད་མི་དེ་གིས་ཟེར་མི་འདི་དམྱལ་འདོད་ན་ཟེར་མི་དམྱལ་བ་ལུ་ང་བཅས་ར་འབད་བ་ཅིན་དམྱལ་བ་འདོད་པའམ་ཡང་ན་དམྱལ་བ་ལུ་བཏང་ད་ཡི་ཟེར་མི་རང་གི་དཔེར་ན་རང་གི་རོགས་ལུ་ད་རང་གི་ལས་བསགས་པ་ལས་བརྟེན་ཏེ་ཏེ་དེ་བཟུམ་གྱི་གནོད་བྱེད་ཀྱི་གང་ཟག་ཅིག་རང་ལུ་གནོད་པར་བྱེད་པའི་གི་གང་ཟག་ཅིག་བྱུང་། དེ་བྱུང་མི་འདི་གིས་རང་ལུ་གནོད་པ་བྱས་ཏེ་སྦེ་འབད་བའི་སྒང་ལས་ཁོ་དམྱལ་བ་ལུ་བཏང་ད་ཡི་ཟེར་མི་རང་གི། ཡང་དམྱལ་བ་ལུ་དམྱལ་འདོད་ན་ བདག་གིས་དེ་ལྟར་མ་བཀླག་གམ་ཟེར་མི་འདི་མནོ་བསམ་ནན་ཏན་བཏང་བལྟ་བ་ཅིན་རང་གིས་གཞན་ལུ་གནོད་པ་བསྐྱལ་དོ་བཟུམ་ཅིག་ཨིན་པས་ཟེར་མས། རང་བཟོད་པ་སྒོམ་སྟེ་ཡོད། གཞན་གྱིས་གནོད་པ་བྱས་པའི་སྒང་ལས་ཏེ་གཞན་ཐམས་ཅད་ཏེ་དམྱལ་བ་ལུ་བཏང་ད་དོ་བཟུམ་སྦེ་དམྱལ་བ་ལུ་སྡོད་དོ་བཟུམ་སྦེ་ཏེ་འབད་བའི་སྒང་ལས་ཏེ་རང་གིས་གཞན་བརླག་པར་བྱེད་པའམ་གཞན་ག་ར་གནོད་པར་བྱེད་དོ་བཟུམ་ཅིག་ཨིན་པས་ཟེར་གསུངས་མས། འདི་དག་ལ་ནི་བརྟེན་བྱས་ནས། བཟོད་པས་བདག་བདེ་མང་དུ་སྦྱངས། བདག་ལ་བརྟེན་ནས་དེ་དག་ནི། ཡུན་རིང་སྡུག་བསྔལ་དམྱལ་བར་འདོང་ཟེར། ད་འདི་དག་ལ་ཟེར་བ་ཅིན་དགྲ་བོ་གང་ཟག་གནོད་པར་བྱེད་མི་གི་གང་ཟག་དེ་ལུ་རང་ལུ་བཟོད་པ་སྒོམ་པའི་གི་དམིགས་པའི་རྟེན་བཅས་ཏེ་སྦེ་བཟོད་པ་སྒོམ་པའི་གི་དམིགས་པ་ནས་བཟོད་པ་སྒོམ་པའི་གི་ད་དམིགས་ཡུལ་སྦེ་དེ་དག་ལ་ནི་རྟེན་བཅས་ཏེ་ཟེར་མི་འདི་བཟོད་པ་སྒོམ་པའི་གི་དམིགས་རྟེན་སྦེ་བཞག་སྟེ་སྦེ་ཟེར་མི་འདི་ད་ནི་དགྲ་བོ་འདི་བཟོད་པས་ཟེར་མི་ང་གིས་དེ་ཚུ་ལུ་དམིགས་པའི་རྟེན་འདི་དགྲ་བོ་འདི་བཞག་སྟེ་སྦེ་ད་ང་གིས་བཟོད་པ་སྒོམ་སྟེ་ཟེར་མི་དགྲ་བོ་འདི་ལས། བཟོད་པ་སྒོམ་པ་ལས་བརྟེན་ནས་དགྲ་བོ་འདི་གི་བཀའ་དྲིན་ལས་བརྟེན་ཏེ་རང་གི་སྡིག་པ་ལེ་ཤ་ཅིག་བྱང་ད་ཡི་ཟེར་མི་སྡིག་པ་ལེ་ཤ་ཅིག་དག་ད་ཡི་ཟེར་གསུངས་མས། སྡིག་པ་དག་སྟེ་ཡོད་ཟེར། སྡིག་པ་དག་སྟེ་ཡོད། བདག་ལ་བརྟེན་ནས་དེ་དག་ལ། ཡུན་རིང་སྡུག་བསྔལ་དམྱལ་བར་འདོང་ཟེར་མི་འདི་ཏེ་ང་ལུ་བརྟེན་ཏེ་སྦེ་ང་ལུ་གནོད་པ་བསྐྱལ་གནོད་བྱེད་འདི་གིས་ང་ལུ་གནོད་པ་བསྐྱལ་ཏེ་སྦེ་གནོད་པར་བྱེད་པའི་གི་གང་ཟག་འདི་ང་ལུ་གནོད་བསྐྱལ་མི་འདི་ཡུན་རིང་གི་བར་དུ་སྡུག་བསྔལ་མྱོང་སྟེ་དམྱལ་བ་ནང་ལུ་བཏང་ད་ཡི་ཟེར་གསུངས་མས་ང་གིས། བདག་ནི་དེ་ལ་གནོད་བྱེད་ལ། དེ་དག་བདག་ལ་ཕན་འདོགས་ན་ཟེར་མས། ནན་ཏན་མནོ་བསམ་བཏང་བལྟ་བ་ཅིན་གནོད་བྱེད་འདི་ལུ་གནོད་པར་བྱེད་པ་འདི་ལུ་རང་གིས་བཟོད་པ་སྒོམ། བཟོད་པ་སྒོམ་པ་ལས་བརྟེན་ཏེ་རང་གི་སྡིག་པ་བྱང་། སྡིག་པ་བྱང་བ་ལས་བརྟེན་ནས་ཏེ་ད་སྡུག་བསྔལ་མྱོང་མ་དགོ་པར་ཏེ་དམྱལ་བ་ལུ་འགྱོ་མ་དགོ། ཡི་དྭགས་ལུ་སྐྱེ་མ་དགོ། དུད་འགྲོ་ལུ་སྐྱེ་མ་དགོ། མདོར་ན་ངན་སོང་གསུམ་དང་ཁམས་གསུམ་འཁོར་བའི་སྡུག་བསྔལ་ག་ཅི་མྱོང་མ་དགོ་པའི་གནོད་བྱེད་འདི་གིས་བཟུང་མས་ཟེར་མས། རང་ལུ་རང་གིས་བཟོད་པ་སྒོམ་པའི་སྒང་ལས། ཨ་ནི་སྦེ་འབདཝ་ད་གནོད་བྱེད་འདི་གིས་ཚུར་གནོད་པ་བསྐྱལཝ་མ་གཏོགས་རང་གིས་བཟོད་པ་སྒོམ་ད་པ་ཅིན་གནོད་བྱེད་འདི་གིས་རང་ལུ་ཕན་བཏགས་དོ་བཟུམ་ཅིག་ཨིན་པས་ཟེར་མས། ཏེ་ནན་ཏན་མནོ་བསམ་བཏང་ད་པ་ཅིན་རང་གིས་གནོད་བྱེད་འདི་ལུ་གནོད་པ་བསྐྱལ་དོ་བཟུམ་ཅིག་ཨིན་པས་ཟེར། གནོད་བྱེད་འདི་གིས་གནོད་པར་བྱེད་པའི་གི་གང་ཟག་འདི་གིས་རང་ལུ་ནང་ལུ་གནོད་པ་བྱས། གནོད་པ་བྱས་པ་ལས་བརྟེན་ནས་ཁོ་ཏེ་དམྱལ་བ་ནང་ལུ་བཏང་འབད་མི་འདི་དོན་དུ་རང་གིས་ཏེ་ཁོ་ལུ་གནོད་པ་བསྐྱལ་དོ་བཟུམ་ཅིག་ཨིན་པས། དགྲ་བོ་འདི་གིས་རང་ལུ་ཕན་བཏགས་དོ་བཟུམ་ཅིག་ཨིན་པས། ཕྱིན་ཅི་ལོག་ཏུ་ཅི་ཡི་ཕྱིར། མ་རུངས་སེམས་ཀྱིས་ཁྲོ་བར་བྱེད་ཟེར་མི་འདི། ཨ་ནི་འབདཝ་ད་ཕྱི་འགྱུར་སྦེ་རོགས་ཀྱིས་ཚུར་ཕན་བཏགས་མི་འདི་ལུ་རང་གིས་ཕར་གནོད་པ་བསྐྱལ། རོགས་ཀྱིས་ཚུར་ཁོང་ཁྲོ་སྟེ་གནོད་པ་བསྐྱལ་བ་ཅིན་རང་གིས་བཟོད་པ་སྒོམ་པ་ཅིན་རང་གི་སྡིག་པ་དག་ཚུགས། དམྱལ་བ་ལུ་འགྱོ་མི་དགོ། ཡི་དྭགས་ལུ་སྐྱེ་མི་དགོ་པར་ད་ཨ་ནི་སྦེ་འབད་ཚུགས་པས། རོགས་ཀྱིས་ཚུར་ཕན་བཏགས་མས་ཟེར་མས། ད་ཨ་ནི་ཕན་བཏགས་མི་འདི་ལུ་མ་རུངས་པའི་སེམས་ཆེ། བཀྲ་མ་ཤིས་པའི་གི་སེམས་ཆེ། ག་ཅི་སྦེ་རོགས་ལུ་ལོག་སྟེ་ར་ཁྱོད་ཙིགཔ་ཟཝ་སྨོ། ག་ཅི་སྦེ་ཁྱོད་ཀྱིས་ལོག་སྟེ་ཕར་གནོད་པ་བསྐྱལཝ་སྨོ་ཟེར་ཏེ་གསུངས་མས། ཅིའི་ཕྱིར་སེམས་ཁྲོ། སེམས་མ་རུངས་པ་ཆེ། སེམས་བཀྲ་མ་ཤིས་པ་ཆེ། ག་ཅི་སྦེ་རོགས་ལུ་ད་རུང་ར་ཁོང་ཁྲོ་བར་བྱེད་སྨོ། ག་ཅི་སྦེ་གནོད་པ་བསྐྱལ་སྨོ་ཟེར་ཏེ་གསུངས་མས། ཨ་ནི་སྦེ་འབདཝ་ད་ཏེ་ང་བཅས་ར་ཆ་ཁྱབ་ནན་ཏན་སྦེ་དཔྱད་མ་བལྟ་བ་ཨིན་པས། དཔྱད་བལྟ་བ་ཅིན་ཏེ་ཡང་ཏེ་ཨ་ནི་བཟུམ་མའི་གི་དགྲ་བོ་འདི་གིས་རང་ལུ་ཕན་བཏགས་པ་ཡོད་ཟེར་གསུངས་མས། ད་དེ་འབདཝ་ད་ང་བཅས་ར་ཆ་ཁྱབ་ཀྱིས་ཕན་བཏགས་དོ་བཟུམ་སྦེ་མི་ཚོར་བར་རང་ལུ་གནོད་པ་བྱེད་མི་འདི་ཏེ་གནམ་མེད་ས་མེད་གནོད་པ་བསྐྱལཝ་ཨིན། ཁོ་གིས་ང་ལུ་ཨ་ནི་བཟུམ་མའི་གི་ང་སྐྱིད་ཏོག་ཏོ་བཞག་མ་བཏུབ། དགའ་ཏོག་ཏོ་བཞག་མ་བཏུབ་མནོ་སྟེ་མནོ་བསམ་བཏང་སྦེ་ཏེ་གནམ་མེད་ས་མེད་ཀྱི་ཕར་གནོད་པའི་ལན་ལུ་གནོད་པ་བྱེད་ནི་སྦེ་མནོ་བསམ་བཏང་པ་ཅིན་དེ་ལས་བརྟེན་ཏེ་ཏེ་ང་བཅས་ར་བདག་གཞན་གཉིས་ཀ་ནི་ཕུང་བར་འགྱུར་བ་ཨིན་པས། ད་ཨ་ནི་རང་གིས་ཏེ་བཟོད་པ་སྒོམ་ནི་ལུ་གོམས་འདྲིས་ཡོད་པ་ཅིན་ཏེ་ང་བཅས་ར་ཆ་ཁྱབ་ཨ་ནི་སྦེ་འོང་ནི་ཨིན་པས་ཟེར་ཞུ་ནི། གལ་ཏེ་བདག་ལ་བསམ་པ་ཡི། ཡོན་ཏན་ཡོད་ན་དམྱལ་མི་འགྲོ་ཟེར་མི་འདི། ད་ག་དེམ་ཅིག་སྦེ་ཁོ་གིས་སླབ་མས། གཞན་གྱིས་སྡིག་པའི་རྐྱེན་བྱས་པ་ལ་བརྟེན་ནས་ང་ཡང་དམྱལ་བ་རུ་འགྱོ་ནི་མས་ཟེར་མི་འདི། ཨ་ནི་སྡིག་པའི་རྐྱེན་སྦེ་དེ་འབད་བ་ཅིན་ཏེ་གཞན་གྱིས་ང་གིས་བཟོད་པ་སྒོམ། ང་གིས་བཟོད་པ་སྒོམ་པ་ཅིན་ཏེ་ཁོ་གིས་ང་ལུ་གནོད་པ་བྱས་པའི་སྒང་ལས་ང་ལུ་གནོད་པ་བྱས་པ་ལས་བརྟེན་ཏེ་གནོད་པ་བྱེད་མི་འདི་ང་ལས་བརྟེན་ཏེ་ཡར་སོ་ནུག། ད་ང་ལས་བརྟེན་ཏེ་འགྱོ་བའི་སྒང་ལས་ཁོ་དམྱལ་བ་འགྱོ་བའི་སྒང་ལས་འདི་གིས་ང་ལུ་སྡིག་པ་བསགས་པས་མེན་ན་ཟེར་སླབ་པ་ཅིན་ཏེ་རང་ལུ་གལ་ཏེ་བདག་ལ་བསམ་པའི་ཡོན་ཏན་ཡོད་ན་དམྱལ་མི་འགྲོ་ཟེར། བསམ་པའི་ཡོན་ཏན་ཟེར་མི་འདི་ལུ་རང་ལུ་འདི་ལུ་ཕན་བཏགས་པའི་གི་རང་ལུ་གནོད་པར་བྱེད་པའི་དགྲ་བོ་འདི་ལུ་ང་གིས་ཕན་བཏགས་དགོ་མནོ་བའི་གི་མནོ་བསམ། ཁོ་གིས་ང་ལུ་གནོད་པ་བྱེད་ས་ཅིག་རུང་ང་གིས་ལོག་སྟེ་ཁོ་ལུ་ཕན་བཏགས་དགོ་མནོ་བའི་གི་བསམ་པའི་ཡོན་ཏན་དང་ཡོདཔ་འདྲཝ་ཅིག་འབད་བ་ཅིན་དམྱལ་བ་ལུ་འགྱོ་དགོཔ་མེད་ཟེར་གསུངས་མས། ཏེ་རང་གིས་གནོད་པ་བྱས་པའི་ནི་བྱས་ ཨིན་ཅི་ད་ཟེར་ཅི་རུང་ཏེ་རང་གི་བསམ་པ་འདི་གིས་ཁོ་ལུ་གནོད་པ་བྱེད་པའི་གི་མནོ་བསམ་མེད་པར་ཕན་བཏགས་པའི་གི་མནོ་བསམ་ཡོདཔ་འདྲཝ་ཅིག་འབད་བ་ཅིན་རང་ལུ་དེ་བཟུམ་མའི་གི་གནོད་པ་མི་འོང་ཟེར་གསུངས་མས། ད་ཕ་ལོམ་འདི་ལུ་ཟེར་མས། ད་ཕ་ལོམ་པའི་གི་རང་གི་དགྲ་འདི་གིས་རང་གི་སྡིག་པའི་གི་འབྲས་བུ་ཏེ་ཟད་རང་ལུ་ཕན་བཏགས་པའི་ཨིན་པས། ཏེ་དེ་སྦེ་འབད་ནི་འདི་གིས་ཁོ་གིས་ང་ལུ་གནོད་པ་བཀལ་ས་ཅི་རུང་ང་ལུ་ཕན་བཏགས་ནི་འདི་གིས་ཏེ་ཁོ་ཡང་དམྱལ་བར་མི་འགྱོ་མེན་ན་ཟེར་བ་ཅིན་ཏེ་འགྱོཝ་ཟེར་གསུངས་མས། གལ་ཏེ་བདག་གིས་བདག་བསྲུངས་ན། དེ་དག་ལ་འདིར་ཅི་ཞིག་བྱུང་ཟེར། ཏེ་གལ་སྲིད་ཀྱིས་རང་གིས་གནོད་པར་བྱས་པ་དེ་ལུ་བཟོད་པ་བསྒོམས་ཏེ་སྦེ་རང་གི་སྡིག་པ་སྦྱང་སྡིག་པ་དེ་ལས་བསྲུང་བ་ཅིན་ཟེར་མས། ཏེ་དགྲ་བོ་དེ་དག་ལ་འདིར་ཅི་ཞིག་བྱུང་སྟེ་ཟེར་མས། དགྲ་བོ་འདི་ཚུ་ལུ་ཏེ་རང་ལུ་གནོད་པ་བཀལ་བའི་གི་དགྲ་བོ་དེ་དག་ལུ་ཚེ་འདི་ལུ་ཏེ་བསོད་ནམས་ག་ཅི་བྱུང་ནི། ཁོ་ལུ་བསོད་ནམས་མི་ཐོབ། དགེ་བའི་གི་ཏེ་ལས་མ་བྱས་ནི་འདི་གིས་གནོད་པ་འབའ་ཞིག་ཨིན་ཟེར་མས། ཁོ་གནོད་པ་རྐྱངམ་ཅིག་ཐོན་ནི་མ་གཏོགས་ཁོ་ལུ་གཞན་མི་ཐོན། དེ་དག་ལ་འདིར་ཅི་ཞིག་བྱུང་། ག་ཅི་བྱུང་ནི། ག་ནི་ཡང་མི་འབྱུང་། དགེ་བ་བསོད་ནམས་ཟེར་མི་འདི་ཁོ་གིས་མ་པ་ལས་མི་ཐོབ་ཟེར་མས། ཁོ་ལུ་ཏེ་གནོད་པ་འབད་ནི་འདི་གིས་གནོད་པའི་གི་འབྲས་བུ་རྐྱངམ་ཅིག་ཐོབ་འགྱོ་འོང་ཟེར་གསུངས་མས། ཡོན་ཏན་ལན་དུ་གནོད་བྱེད་ན། དེ་དག་བསྲུང་བར་མ་གྱུར་ལ། བདག་གིས་བསྐྱེད་པའང་ཉམས་པར་འགྱུར། དེས་ན་དཀའ་ཐུབ་ཞིག་པར་འགྱུར་ཟེར་མས། ཡོན་ཏན་ཡང་ག་དེམ་ཅིག་སྦེ་གནོད་པའི་གི་ཕ་ལམ་འདི་གུ་རང་ལུ་གནོད་པ་གི་གནོད་པ་བཀལ་ཏེ་སྦེ་གནོད་པའི་ལན་དུ་ད་རུང་ར་ལོག་སྟེ་ཕར་གནོད་པ་ར་བཀལ་བ་ཅིན། རོགས་ཀྱིས་ཚུར་གནོད་པ་བཀལ་རང་གིས་ཕར་གནོད་པ་བཀལ་འབད་བ་ཅིན་དེ་དག་བསྲུང་བར་མ་གྱུར་པས་ཟེར་མས། ཏེ་ཨ་ནི་སྦེ་འབདཝ་ད་གནོད་བྱེད་འདི་ཡང་བསྲུང་མི་ཚུགས་ཟེར་མས། དེ་གིས་ཏེ་ཧེང་སྐལ་འདི་ར་གནོད་བྱེད་འདི་ཏེ་ཁོ་ལུ་གནོད་པ་ཚུར་གནོད་པ་བྱེད་པའི་གི་སེམས་ཧེང་སྐལ་ཡར་འཕེལ་ཏེ་སྦེ་འགྱོ་ནི་མ་གཏོགས་དེ་དག་བསྲུང་བར་མི་འགྱུར། རང་གིས་ཕར་གནོད་པ་བཀལ་བ་ཅིན་ཁོ་བསྲུང་མི་ཚུགས། དམྱལ་བ་བཏང་ནི་དེ་ལས་རང་གིས་བསྲུང་མི་ཚུགས་ཟེར་མས། བཟོད་པ་སྒོམ་དེ་ལས་ཁོ་གིས་ཏེ་ཚུར་གནོད་པ་བཀལ་བ་ཅིན་ཁོ་དམྱལ་བ་འགྱོ་ནི་མིན་ནུག། རང་གིས་ཕར་ཡང་གནོད་པ་བྱས་པ་ཅིན་དེ་གིས་བསྲུང་མི་ཚུགས་ཟེར་མས། དེ་དག་བསྲུང་བར་མ་གྱུར་ལ། བདག་གིས་བསྐྱེད་པའང་ཉམས་པར་འགྱུར་ཟེར་མས། ཏེ་རང་གིས་ད་བྱང་ཆུབ་སེམས་དཔའ་རྣམས་ཀྱིས་བྱང་ཆུབ་སེམས་དཔའ་རྣམས་ཀྱིས་ཏེ་བྱམས་པ་དང་སྙིང་རྗེ་ལ་སོགས་པ་ཏེ་དགེ་སྦྱོར་གྱི་ཆོས་བཞི་ལ་སོགས་པ་ཐམས་ཅད་རང་གིས་ཁས་བླངས་ཏེ་ཡོད། ཏེ་ཕར་གནོད་པ་བཀལ་བ་ཚུར་གནོད་པ་བཀལ་བ་ཅིན་ཕར་གནོད་པ་མི་བཀལ། ཚུར་སྐྱོན་བཏགས་པ་ཅིན་ཕར་སྐྱོན་མི་བཏགས། ཏེ་ཚུར་དྲང་བ་ཅིན་ཕར་མི་དྲང་ཟེར་ཏེ་ཨ་ནི་བཟུམ་མའི་གི་ངེས་དགེ་སྦྱོར་གྱི་དགེ་སྦྱོང་གི་ཆོས་བཞི་ཡོད། ཏེ་དེ་ཚུ་ཡང་བྱང་ཆུབ་སེམས་དཔའི་གི་བསླབ་པ་ཡང་ཉམས་འགྱོ་ནི་ཟེར་མས། ད་ནི་བསྐྱེད་པའང་ཉམས་པར་འགྱུར། རང་གི་བསྐྱེད་པ་བྱང་ཆུབ་སེམས་དཔའི་གི་བསླབ་པ་མར་ཉམས་སུ་འགྱོ་ནི་ཟེར་མས། དེས་ན་དཀའ་ཐུབ་ཞིག་པར་འགྱུར་ཟེར་མས། རྒྱུ་མཚན་དེའི་ཕྱིར་ན་རང་གི་དཀའ་ཐུབ་འདི་བཟོད་པ་འདི་ཡང་ཏེ་ཉམས་འགྱོ་ནི་ཟེར་མས། བཟོད་པ་འདི་ཡང་ཞིག་པར་འགྱུར་ནི་མ་གཏོགས་ཕར་གནོད་པའི་ལན་ལུ་གནོད་པ་བྱས་པ་ཅིན་འདི་ཏེ་ཧེང་སྐལ་ར་ཉམས་འགྱོ་ནི་མ་གཏོགས་དེ་ལས་བརྟེན་ནས་ང་བཅས་ར་འབད་བ་ཅིན་ཁེ་སང་ཅིག་རྩ་ལས་མི་ཐོབ་ཟེར་གསུངས་མས། འདི་ལྟར་བདག་གཞན་གཉིས་ཀ་ཉམས་པ་ཡིན་ཟེར་གསུངས་མས། ད་ཡིད་ནི་ལུས་ཅན་མ་ཡིན་པས། སུས་ཀྱང་གང་དུ་གཞོམ་མི་ནུས། ལུས་ལ་མངོན་པར་ཞེན་པས་ན། ལུས་ནི་སྡུག་བསྔལ་དག་གི་གནས་ཟེར་གསུངས་མས། ད་ཡིད་སེམས་ཟེར་མི་འདི་ཡིད་ཟེར་རུང་འདྲ་སེམས་ཟེར་རུང་འདྲ། ད་ཨ་ནི་ཡིད་འདི་ལུས་ཅན་མེན་ཟེར་མས། ཡིད་ཟེར་མི་སེམས་ཟེར་མི་འདི་ང་བཅས་ར་གཟུགས་བཟུམ་སྦེ་ཤ་དང་ཁྲག་ལ་སོགས་པའི་གིས་གྲུབ་པའི་ཡང་ན་མ་ཕར་རྡུལ་རྫས་བརྒྱད་ཀྱི་དངོས་པོ་སྦེ་གྲུབ་སྟེ་འོང་བའི་གི་ལུས་ཅན་ཅིག་མེན་ཟེར་མས། ཏེ་ཡིད་ཟེར་མི་འདི་སེམས་ཅན་མེན་ཟེར་མས། ལུས་མེན་ཟེར། ལུས་ཅན་མིན་པས། སུས་ཀྱང་གང་དུ་གཞོམ་མི་ནུས་ཟེར་མས། ལུས་འབད་བ་ཅིན་ད་ས་ཆུ་མེ་རླུང་ལ་སོགས་པ་གིས་གནོད་པ་བྱེད། མཚོན་ཆ་ལ་སོགས་པ་གིས་ག་དེ་སྦེ་གནོད་པ་བྱེད་རུང་ལུས་འདི་ལུ་གནོད་པ་བཀལ་བཏུབ་ཟེར་མས། སེམས་འདི་ལུ་ག་ཏེ་འབད་རུང་ག་གིས་འབད་རུང་ག་ཏེ་ཡང་གཞོམ་མི་ནུས་ཟེར། ཏེ་གང་ཟག་ག་དེམ་ཅིག་གིས་ཏེ་ཁེ་གུ་ཡོད་རུང་ཡོད། ཐབས་ཤེས་ཡོད་རུང་ཡོད། ཨ་ནི་ག་དེམ་ཅིག་ཡོད་ས་ཅི་རུང་སུས་ཀྱང་ཟེར་མས། ག་གིས་ཡང་གང་དུ་ཡང་གཞོམ་མི་ཏེ་གནས་ག་ཏེ་གཞོམ་མི་ནུས། ག་ཏེ་ཨ་ནི་ག་འབད་བ་ཅིན་སེམས་འདི་བཅོམ་ཚུགས་ཟེར་མི་འདི་མེད་ཟེར་མས། སེམས་འདི་མཚོན་ཆ་ལ་སོགས་པ་ག་གིས་ཏེ་གནོད་མི་ཚུགས་ཟེར་གསུངས་མས། ལུས་ལ་མངོན་པར་ཞེན་པས་ནི། ལུས་ནི་སྡུག་བསྔལ་དག་གི་གནས་ཟེར་མས། དེ་སྦེ་འབད་ནི་གིས་རང་གི་ལུས་ལུ་མངོན་པར་ཞེན་ཏེ་ཆགས་ཏེ་སྦེ་ལུས་ལུ་བདག་འཛིན་ཞུགས་ཏེ་སྦེ་ ངེ་གི་ལུས་མནོ་སྟེ་རང་གི་ལུས་ཚེ་རབས་འཁོར་བ་ཐོག་མ་མེད་པ་ནས་བག་ཆགས་ཀྱིས་རང་གི་ལུས་འདི་ལུ་ཏེ་གཅེས་པར་འཛིན་ཏེ་ལུས་འདི་ལུ་མངོན་པར་ཞེན་ཏེ་སྦེ་ཡོད་ཟེར་མས། ལུས་ལ་མངོན་པར་ཞེན་ནི་འདི་གིས་རང་གི་ལུས་འདི་གིས་ཟེར་མས། ལུས་འདི་ལུ་སྡུག་བསྔལ་ཚུ་གིས་འདི་གནོད་པས་ཟེར་མས། སྡུག་བསྔལ་ག་ཅི་གིས་ཡང་རང་གི་ལུ་གནོད་པར་བྱེད་པ་ཨིན། ཁོང་ཁྲོ་བ་ལ་སོགས་པ་རྣམས་ཀྱིས་རང་ལུ་གནོད་པར་བྱེད་པས། ཏེ་གཞན་ཁོང་ཁྲོ་བར་བྱེད་པའི་གི་ཧ་ལམ་པའི་གནོད་བྱེད་འདི་གིས་རང་ལུ་གནོད་པར་བྱེད་པ་ཨིན། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ལུས་འདི་ལུ་ཡིད་འདི་ལུ་སེམས་འདི་ལུ་ནི་ག་གིས་ཡང་གནོད་མི་ཚུགས། ཏེ་གནོད་མ་ཚུགས་པ་ཅིན་ཏེ་དེ་ལུ་ཙིགཔ་ཟ་དགོཔ་མིན་འདུག་ཟེར་གསུངས་ནི་མས། ཏེ་ལུས་འདི་ལུ་ནི་ག་གིས་ཡང་སེམས་ད་གནོད་པ་བྱ་མི་ནུས་ཟེར། ད་ཨ་ནི་གནོད་ཚུགས་མི་འདི་ལུས་རྐྱངམ་ཅིག་ལུ་ཨིན་ཟེར་ཏེ་གསུངས་མས། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ར་ཆ་ཁྱབ་ལུས་ལུ་གནོད་པ་ཨ་ནི་ག་དེ་སྦེ་བྱུང་ས་ཅི་རུང་ཏེ་དེ་ལུས་འདི་ཏེ་ཚེ་ད་རེས་ཀྱི་མེདཔ་བཏང་ནི་མེད། སྐྱེ་བ་དང་ཚེ་རབས་ཐམས་ཅད་ལུ་མེདཔ་བཏང་མི་ཚུགས། རང་གིས་ཕར་ལུ་གནོད་པ་ལོག་སྟེ་གནོད་པའི་ལན་ལུ་གནོད་པ་བྱས་པ་ཅིན་སྐྱེ་བ་དང་ཚེ་རབས་ཐམས་ཅད་ལུ་རང་གི་ཏེ་སྡུག་བསྔལ་ལས་ཏེ་འབྱུང་བའི་གི་ད་རྒྱུ་ཨིན་ཟེར། དེ་སྦེ་འབད་ནི་འདི་གིས་ཏེ་ཁོང་ཁྲོ་འདི་ག་དེ་དྲག་དྲག་སྤང་དགོ་ཟེར་མི་འདི་ར་ཨིན་པས། ད་རེས་ཏེ་ཁོང་ཁྲོ་གི་ཏེ་སྤང་བའི་གི་གཉེན་པོ་བཟོད་པའི་ལེའུ་འབད་ནི་འདི་གིས་ཏེ་ཁོང་ཁྲོ་གི་ལོ་རྒྱུས་ར་ཏེ་གསུངམ་ཨིན་པས་ཟེར་ཞུ་ནི། ཏེ་དེ་སྦེ་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ཡང་ཏེ་དེ་ལུ་མནོ་བསམ་བཏང་སྦེ་ད་ཚེ་འདི་ཕྱི་གཉིས་ཀྱི་ལམ་བཀག་མི་ཏེ་ད་ང་བཅས་ར་བདག་གཞན་གཉིས་ལུ་ཕུང་ཁྲོལ་བདག་གཞན་གཉིས་ལུ་ཏེ་སྡུག་བསྔལ་ཨ་ནི་བཟུམ་སྦེ་འབྱུང་མི་འདི་ཨ་ནི་ད་ཁོང་ཁྲོ་འདི་ཨིན་པས་སྨ་རེ་ཟེར་མི་འདི་ཧ་གོ་སྟེ་སྦེ་ག་དེ་དྲག་དྲག་ང་བཅས་ར་ཆ་ཁྱབ་ཀྱིས་ཏེ་སྤང་ནི་གི་ཐབས་ཤེས་སྒྲིག་སྟེ་སྦེ་སྤང་ནི་གི་བརྩོན་འགྲུས་བསྐྱེད་དེ་སྦེ་མཛད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི།